ང་བཅས་ར་ཆོས་བཤད་ཀྱི་སྡེ་ཚན་ནང་ལུ་བཞུགས་ཡོད་མི་དད་ལྡན་སྐྱེ་བོ་ཕོ་མོ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་ད་རེས་ཀྱི་ཆོས་བཤད་ཀྱི་ལས་རིམ་འདི་ཏེ་ང་བཅས་ར་དགེ་སློང་མ་ཨུཏྤ་ལ་ཡི་མདོག་གི་ཏེ་རྣམ་ཐར་འཕྲོ་མཐུད་དེ་ཞུ་གེ་ཟེར་ཞུ་ནི། ད་ཨ་ནི་དགེ་སློང་མ་ཨུཏྤ་ལ་ཡི་མདོག་ཏེ་དགྲ་བཅོམ་པའི་གི་གོ་འཕང་ཐོབ་ཟིན་པའི་གི་རྗེས་སུ་ལུ་ཏེ་དགེ་སློང་མ་གཞན་ཆ་ཁྱབ་ཀྱིས་ད་ང་བཅས་ལུ་ཏེ་ད་ནཱ་གི་ཏེ་ཚེ་འདི་ལུ་གནམ་མེད་ས་མེད་ཏེ་དཀའཝ་དཔག་ཏུ་མེདཔ་ཅིག་སྤྱད་འདུག། གནམ་མེད་ས་མེད་སྡུག་བསྔལ་མྱོང་འདུག། ཏེ་ཨ་ནི་སྡུག་བསྔལ་མྱོང་དགོ་མི་འདི་ཏེ་རྒྱུ་ག་ཅི་ལས་བརྟེན་ཞིནམ་ལས་ཏེ་སྡུག་བསྔལ་མྱོང་དགོཔ་ཨིན་ན། ཏེ་ཨ་ནི་ལས་རྒྱུ་འབྲས་ཀྱི་ཆོས་ཨ་ནི་ཚུ་ཏེ་ང་བཅས་ལུ་བསྟན་བཀའ་དྲིན་བསྐྱང་གནང་ཟེར་ཏེ་ཞུ་ཡི་གི་ལན་ལུ་དགེ་སློང་མ་ཨུཏྤ་ལ་ཡི་མདོག་གིས་ཏེ་ང་གིས་ལེགས་ཤོམ་སྦེ་བསྟན་གེ། ཁྱེད་ར་ཆ་ཁྱབ་ཏེ་ཉན་ཟེར་གསུངས་ཏེ་སྦེ་དེ་སྦེ་གསུངས་ནུག། སྔོན་འདས་པའི་གི་དུས་ནང་ལུ་ཁྱིམ་བདག་གནམ་མེད་ས་མེད་རྒྱུ་ནོར་ལོངས་སྤྱོད་ཡོད་པའི་གི་ཏེ་སྦྱིན་བདག་ཅིག་ཡོདཔ་ཨིན་ཟེར། ཏེ་ཨ་ནི་སྦྱིན་བདག་འདི་ལུ་ཏེ་ཆུང་མ་ཅིག་ཧེ་མ་ལས་ཡོད་དེ་འབད་ས་ཅིག་རུང་ཨ་ནི་ཆུང་མ་འདི་ལུ་ཏེ་ད་བུ་རྩ་ལས་ར་བྱུང་ནི་མེད་པར་ཏེ་ཆུང་མ་གསརཔ་ཅིག་ཏེ་ཨམ་སྲུ་གསརཔ་ཅིག་འཚོལ་འཚོལཝ་ཨིན་ཟེར། ཏེ་ཨམ་སྲུ་གསརཔ་ཅིག་འཚོལ་བའི་གི་སྐབས་ལུ་ད་ཨ་ནི་ད་སྦྱིན་བདག་འདི་གིས་ཨམ་སྲུ་གསརཔ་འདི་ལུ་ཏེ་གནམ་མེད་ས་མེད་དགའ་གནམ་མེད་ས་མེད་བྱམས་སྦེ་སྦེ་ཏེ་དེ་ལས་ཡུན་མ་རིང་བར་ད་ཨ་ནི་ཆུང་མ་གསརཔ་འདི་ལས་ཏེ་བུ་ཅིག་སྐྱེས་ཡི་ཟེར། ཏེ་བུ་འདི་སྐྱེས་འོང་མི་ནང་ལས་ཧེ་མ་ལས་ཀྱི་ཆུང་མ་ཧེ་མ་གི་ཨམ་སྲུ་འདི་གནམ་མེད་ས་མེད་ཕྲག་དོག་སྐྱེས་ཏེ་སྦེ་ཝའི་ད་ཁོང་གཉིས་ཀྱི་ཏེ་བུ་འདི་དེ་སྦེ་ར་བཞག་འགྱོ་ཅི་འབད་བ་ཅིན་ཏེ་ཁོ་སྦོམ་འགྱོ་བའི་ནང་ལས་ལྟ་མ་ང་ལུ་རྒྱུ་ནོར་ལོངས་སྤྱོད་ག་ནི་མི་བྱིན་པར་ཏེ་ང་གནམ་མེད་ས་མེད་སྡུག་བསྔལ་མྱོང་བྱུང་། ད་དེ་བ་འདི་ང་གིས་ཐབས་ཤེས་ཅིག་བགྱིད་དགོ་པས་ཟེར་མནོ་བསམ་བཏང་སྟེ་སྦེ་ཨ་ནི་ཨ་ལུ་ཆུང་ཀུ་འདི་གུ་ཏེ་ད་མ་ཤེས་པར་ཏེ་སྙིང་གི་ཐད་ཁར་ལུ་ཏེ་དོན་ཧིང་ཡོད་ས་གི་ནང་ལས་ཕར་ཁབ་གསོབ་གསོབཔ་ཨིན། ཏེ་ཨ་ནི་ཁབ་གསོབ་སྟེ་སྦེ་ཏེ་ཡུན་མ་རིངམ་ཅིག་ལས་ཏེ་ཨ་ནི་ཨ་ལུ་འདི་གྱོངས་སོཔ་ཨིན་པས། ཏེ་ཨ་ལུ་འདི་ཏེ་ཤི་སོང་བའི་གི་རྗེས་སུ་ལུ་དེ་ལས་ཨ་ནི་ཆུང་མ་ཆུང་ཤོས་འདི་གིས་ཏེ་ད་ཤེས་ཏེ་སྦེ་ཏེ་མོ་ལུ་ད་ངེ་གི་ཨ་ལུ་བསད་མི་འདི་ཁྱོད་ཨིན་ཟེར། ཏེ་ངེ་གི་ཨ་ལུ་ཁྱོད་ཀྱིས་བསད་བསདཔ་ཨིན་ཟེར་གནམ་མེད་ས་མེད་ཙིགཔ་ཟ་སྟེ་སྦེ་དེ་སྦེ་སླབ་པའི་གི་སྐབས་སུ་ལུ་ཏེ་ཆུང་མ་སྦོམ་ཤོས་འདི་གིས་ཏེ་ཨམ་སྦོམ་ཤོས་འདི་གིས་ང་ཁྱོད་ཀྱི་ཨ་ལུ་མ་བསད་ཟེར། ཏེ་ང་ཁྱོད་ཀྱི་ཨ་ལུ་བསད་བསདཔ་བཟུམ་ཅིག་འབད་བ་ཅིན་ཏེ་ང་སྐྱེ་བ་དང་ཚེ་རབས་ཐམས་ཅད་དུ་ངེ་གི་རྨགཔ་འདི་ཏེ་སྦུལ་གྱིས་བསད་བཅུག་ཟེར། བསད་བཅུག་ཅིག་ཟེར། དེ་ལས་དེ་བཟུམ་སྦེ་ངེ་གི་ཨ་ལུ་ཆུ་ཡིས་འབག་བཅུག་ཅིག་ཟེར། དེ་ལས་དེ་བཟུམ་སྦེ་ཏེ་ངེ་གི་ཨ་ལུ་ཏེ་ད་སྤྱང་ཀི་གིས་ཟ་བར་ཤོག་ཟེར། ཏེ་ང་ར་ཡང་ཏེ་ལུས་ཏེ་གསོན་པོ་སྦེ་ར་ཏེ་ད་དུར་ཁྲོད་ཀྱི་དོང་ནང་ལུ་ཏེ་བཙུགས་བཅུག་ཟེར། ང་རའི་གི་བུ་ཡི་ཤ་ང་ར་གིས་ཟ་བར་ཤོག་ཟེར། དེ་བཟུམ་སྦེ་ངེ་གི་ཕམ་སྤུན་ཆ་གི་ཏེ་ད་ཁྱིམ་མེ་གིས་འཚིག་སྟེ་སྦེ་ཕམ་སྤུན་ཆ་ག་ར་ཏེ་མེ་གིས་འཚིག་པར་ཤོག་ཟེར། ཏེ་ཨ་ནི་སྦེ་མནའ་ཟ་ཟཝ་ཨིན་ཟེར། ཨ་ནི་སྦེ་མནའ་ཟ་མི་འདི་ག་སྨོ་ཟེར་བ་ཅིན་ཏེ་ཨུཏྤ་ལ་ཡི་མདོག་ང་ར་ཨིན་ཟེར། ཨ་ནི་སྦེ་གསུངས་ནུག་ཟེར་ཞུ་ནི། དེ་ལས་དེ་བཟུམ་སྦེ་དགེ་སློང་མ་གཞན་ཆ་ཁྱབ་ཀྱིས་ད་ཨུཏྤ་ལ་ཡི་མདོག་ཁྱོད་ར་ཏེ་ད་ཚེ་འདི་ལུ་དཀའཝ་དང་སྡུག་བསྔལ་ག་དེམ་ཅིག་ར་མྱོང་སྟེ་འབད་ས་ཅིག་རུང་ཏེ་སངས་རྒྱས་བཅོམ་ལྡན་འདས་དང་མཇལ། དམ་པའི་ཆོས་ཞུ། ཏེ་དེ་ལས་ཆོས་སྒྲུབ་འབད་སྦེ་ཏེ་དགྲ་བཅོམ་པའི་གི་གོ་འཕང་ཐོབ་ཆེད་དུ་ཏེ་ཨ་ནི་དགྲ་བཅོམ་པའི་གི་གོ་འཕང་ཐོབ་དགོ་པའི་གི་ཏེ་རྒྱུ་མཚན་བསོད་ནམས་ག་ཅི་ལས་བརྟེན་ཞིནམ་ལས་ཏེ་ཐོབ་ཨིན་ན་ཨ་ནི་ཅིག་ཏེ་སྟོན་བཀའ་དྲིན་བསྐྱང་གནང་ཟེར་ཞུ་ཡི་གི་ལན་ལུ་ཏེ་དགེ་སློང་མ་ཨུཏྤ་ལ་ཡི་མདོག་གིས་ཁོང་ཆ་ཁྱབ་ལུ་དེ་སྦེ་གསུངས་ནུག། སྔོན་ཏེ་ཝཱ་ར་ཎ་སི་ལུ་སངས་རྒྱས་དང་ཉན་ཐོས་མུ་སྟེགས་ཅན་ཏེ་མངོན་ཤེས་ལྔ་ལུ་ཐོགས་པ་མེད་པ་ལེ་ཤ་ཅིག་ར་ཏེ་བཞུགས་ཏེ་ཡོདཔ་ཨིན་མས་ཟེར། ཏེ་ཨ་ནི་གི་ནང་ལུ་ཏེ་ཚར་གཅིག་འབདཝ་ད་ལུ་རང་སངས་རྒྱས་ཀྱིས་བསོད་སྙོམས་ཀྱི་དོན་ལས་སྦེ་ཏེ་གྲོང་ཁྱེར་ཅིག་ནང་ལུ་ཏེ་གཡུས་ཅིག་ནང་ལུ་ཏེ་བྱོན་བྱོནམ་ཨིན་ཟེར། ད་ཨ་ནི་གཡུས་ཅིག་ནང་ལུ་བྱོན་པའི་གི་སྐབས་སུ་ལུ་ཏེ་སྦྱིན་བདག་ཅིག་གི་ཆུང་མ་ཅིག་གིས་མཐོང་སྟེ་སྦེ་ཏེ་སྦྱིན་བདག་ཅིག་གི་ཨམ་སྲུ་ཅིག་གིས་མཐོང་སྟེ་སྦེ་ཏེ་རང་སངས་རྒྱས་འདི་མཇལ་ནི་ལས་མོ་གནམ་མེད་ས་མེད་དད་པ་སྐྱེས་སྦེ་སྦེ་ཏེ་བསོད་སྙོམས་ཕུལ། ཏེ་མཆོད་པ་ཕུལ། ཕྱག་འཚལ། ཏེ་སྨོན་ལམ་བཏབ་སྦེ་སྦེ་ཏེ་ཨ་ནི་སྦེ་འབདཝ་ཨིན་ཟེར། ཏེ་ཨ་ནི་གི་སྐབས་ལུ་ ཏེ་རང་སངས་རྒྱས་འདི་གིས་ཏེ་རྫུ་འཕྲུལ་སྟོན་ཏེ་སྦེ་ཏེ་སྟོད་ལས་མེ་འབར་ཏེ་འོག་ལས་ཆུ་འབྲུག་ཆུ་བཏོན། དེ་ལས་ནམ་མཁའ་ལུ་ཕར་རྒྱུག་ཚུར་རྒྱུག་དེ་ལས་མར་ཉལ་དེ་ལས་ཡར་ལོང་ཨ་ནི་བཟུམ་གྱི་ཏེ་རྫུ་འཕྲུལ་དཔག་ཏུ་མེདཔ་ཅིག་ཏེ་སྟོན་ཏེ་སྦེ་ཨིན། ཨ་ནི་རྫུ་འཕྲུལ་སྟོན་པའི་གི་སྐབས་ལུ་ཏེ་ད་ཁྱིམ་བདག་འདི་གི་ཆུང་མ་འདི་གནམ་མེད་ས་མེད་དད་པ་སྐྱེས་ཏེ་སྦེ་ང་ཡང་ལོག་ཤུལ་མ་མ་འོངས་པ་ནང་ལུ་ཏེ་ད་ཨ་ནི་རང་སངས་རྒྱས་འདི་བཟུམ་སྦེ་ར་འོང་ར་ཤོག་ཅིག་ཟེར་མོ་གི་སེམས་ཀྱི་ཧིང་ལས་ར་སེམས་ཀྱི་གཏིང་ལས་ར་དད་པ་སྐྱེས་ཏེ་སྦེ་ཏེ་མོས་པ་སྐྱེས་ཏེ་སྦེ་ཏེ་ཨ་ནི་སྦེ་སྨོན་ལམ་བཏབ་བཏབཔ་ཨིན་ཟེར། ཏེ་ཨ་ནི་སྨོན་ལམ་བཏབ་པའི་གི་མཐུ་དང་ནུས་པ་ལས་བརྟེན་ཏེ་སྦེ་ཨ་ནི་གི་བསོད་ནམས་ལས་བརྟེན་ཏེ་སྦེ་ད་རེས་མོ་ཏེ་སྡུག་བསྔལ་དཔག་ཏུ་མེདཔ་ཅིག་མྱོང་དགོཔ་སྦེ་ཏེ་དེ་སྦེ་ཐོན་ཏེ་འབད་ས་ཅིག་རུང་ལོག་ཤུལ་མ་སངས་རྒྱས་ཀྱི་སྐུ་མདུན་བཅར། སངས་རྒྱས་ཀྱི་སྐུ་མདུན་བཅར་དམ་པའི་གི་ཆོས་འདི་ཚུ་ཉན། དམ་པའི་གི་ཆོས་ཉན་པ་གིས་མ་ཚད་ཏེ་རང་གིས་སྒྲུབ་སྟེ་སྦེ་དགྲ་བཅོམ་པའི་གི་གོ་འཕང་ཐོབ་མི་འདི་ཏེ་རྒྱུ་ཨ་ནི་ལུ་བརྟེན་ཞིན་ན་སྦེ་ཏེ་བྱུང་བྱུངམ་ཨིན་ཟེར། ཏེ་ཨིན་ཏེ་འབད་ས་ཅིག་རུང་ང་ཏེ་ད་སྡུག་བསྔལ་དཔག་ཏུ་མེདཔ་ཅིག་ཚེ་འདི་རྐྱངམ་ཅིག་མེན་པར་ཏེ་སྐྱེ་བ་དང་ཚེ་རབས་ཐམས་ཅད་དུ་ཏེ་ཨ་ནི་ང་གིས་ཏེ་ཧེ་མ་མི་དགེ་བའི་ལཱ་ལེ་ཤ་ཅིག་འབདཝ་ལུ་བརྟེན་ཏེ་སྦེ་ཏེ་ཨ་ནི་ལས་བརྟེན་ཏེ་སྦེ་ཏེ་ང་སྡུག་བསྔལ་དཔག་ཏུ་མེདཔ་ཅིག་མྱོང་དགོཔ་ཐོན་ཡི་ཟེར། དེ་སྦེ་འབད་ནི་འདི་གིས་ཏེ་དེ་ལས་ཁྱེད་ར་ཆ་ཁྱབ་ཡང་ཏེ་ཨ་ནི་མནོ་བསམ་བཏང་སྟེ་སྦེ་ད་ང་བཅས་ར་གི་གཡུས་ཁར་སྡོདཔ་འདྲཝ་ཅིག་འབད་བ་ཅིན་འཇིག་རྟེན་ཁྱིམ་པ་སྦེ་ལུསཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་སྦེ་སྡུག་བསྔལ་མྱོང་དགོ་ཟེར་གསུངས་ཏེ་སྦེ་འབད་བའི་གི་སྐབས་ལུ་ཏེ་དེ་ལས་དགེ་སློང་མ་གཞན་ཆ་ཁྱབ་ཡང་ཆོས་ཀྱི་དོན་ཧ་གོ་སྟེ་སྦེ་ཏེ་འདོད་པ་ལུ་ཏེ་མེ་མ་མུར་གྱི་ཏེ་ད་ཕུང་པོ་ལྟར་རྟོགས། དེ་ལས་དེ་བཟུམ་སྦེ་ཏེ་དུག་སྦྲུལ་གྱི་ཚང་བཟུམ་སྦེ་ཏེ་ཧ་གོ་སྟེ་སྦེ་ཨ་ནཱ་ལས་འགོ་བཙུགས་ཏེ་དགེ་སློང་མ་500་དེ་ཏེ་འདོད་པ་ལས་ཡིད་བྱུང་སྟེ་ཁོང་ར་ཆ་ཁྱབ་ཚེ་འདི་ལུ་གནམ་མེད་ས་མེད་བརྩོན་པ་བསྐྱེད། ཏེ་ཚེ་འདི་ལུ་ཏེ་ཞེན་པ་ལོག་སྟེ་སྦེ་ཏེ་དེ་ལས་ཏིང་ངེ་འཛིན་སྒོམ་སྦེ་སྦེ་ཏེ་དགྲ་བཅོམ་པའི་གི་གོ་འཕང་ཐོབ་ཐོབཔ་ཨིན་པས་ཟེར་ཞུ་ནི། ད་དེ་འབད་ནི་འདི་གིས་སངས་རྒྱས་བཅོམ་ལྡན་འདས་ཀྱིས་ཡང་ཏེ་ཁམས་གསུམ་འཁོར་བ་ཟེར་མི་འདི་སྡུག་བསྔལ་གྱི་རྒྱ་མཚོ་ཨིན་ཟེར། སྡུག་བསྔལ་གྱི་རང་བཞིན་ཨིན་ཟེར། མི་རྟག་པ་ཨིན་ཟེར་དེ་སྦེ་གསུངས་འདུག་ཟེར་ཞུ་ནི་ལགས། སྲིད་གསུམ་རྒ་དང་ནད་ཀྱིས་སྡུག་བསྔལ་བར། འདི་ན་འཆི་མེད་རག་པ་མགོན་མེད་དེ། སྲིད་ལས་བྱུང་ལ་འགྲོ་བ་རྟག་ཏུ་མོ། བུམ་པ་ཆུ་བོའི་བུང་བ་འཁོར་བ་བཞིན་ཟེར། ང་བཅས་ར་ཆ་ཁྱབ་བུམ་པ་ཆུ་བོའི་བུང་བ་འཁོར་བ་བཞིན་ཟེར། དཔེར་ན་ང་བཅས་ར་གི་ཏེ་ད་རྒྱ་རྫི་ནང་ལུ་ཏེ་བུམ་པ་ནང་ལུ་ཏེ་སྦྱངམ་ཅིག་བཙུགསཔ་འདྲཝ་ཅིག་འབད་བ་ཅིན་ཁྲེ་ཁྲེ་ཡར་སྟོད་ལས་ཕར་འཁོར་སྡོད། ཁྲེ་ཁྲེ་བར་ལས་ཕར་འཁོར་སྡོད། ཁྲེ་ཁྲེ་མར་གཤམ་ལས་ཕར་ཏེ་འཁོར་དོ་བཟུམ་སྦེ་ང་བཅས་ར་ཆ་ཁྱབ་ཡང་ཁྲེ་ཁྲེ་ཡར་ལྷ་ཡི་ལུས་སྦེ་སྐྱེ། ཁྲེ་ཁྲེ་མི་ཡི་ལུས་སྦེ་སྐྱེ། ཁྲེ་ཁྲེ་ངན་སོང་གསུམ་དམྱལ་བ་ཡི་དྭགས་དུད་འགྲོ་གི་ས་གོ་ཚུ་ནང་ལུ་ཕར་སྐྱེ་སྦེ་སྦེ་ཏེ་ད་ང་བཅས་ར་ཆ་ཁྱབ་ཀྱིས་ཆོས་རྣམ་དག་སྒྲུབ་སྟེ་སྦེ་ཏེ་དེ་ལས་ཁམས་གསུམ་འཁོར་བ་ལས་གྲོལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་བུམ་པ་ནང་ལུ་ཏེ་ད་སྦྱངམ་བཙུགས་བཞགཔ་ད་ལུ་ཨ་ནི་སྦྱངམ་འདི་འཁོར་དོ་བཟུམ་སྦེ་འཁོར་དགོ་ཟེར། སྲིད་གསུམ་རྒ་དང་ནད་ཀྱིས་སྡུག་བསྔལ་བར་ཟེར། ཨ་ནི་སྲིད་པ་གསུམ་ནང་ལུ་སྐྱེ་བའི་ངང་ལས་རྒ་བ་ཟེར་རྒས་པའི་གི་སྡུག་བསྔལ་མྱོང་དགོ་ཟེར། ནད་ཀྱིས་སྡུག་བསྔལ་བར་ཟེར་ནཝ་ཚ་བོ་གི་སྡུག་བསྔལ་གྱི་སྡུག་བསྔལ་མྱོང་དགོ་ཟེར། འདི་ན་འཆི་མེད་རག་པར་མགོན་མེད་དེ་ཟེར། ཨ་ནི་འཆི་ཡི་གི་མེ་ཏེ་འཆི་ཁ་གནད་གཅོད་ཀྱི་སྡུག་བསྔལ་དཔག་ཏུ་མེད་པ་ཅིག་མྱོང་སྟེ་སྦེ་ཏེ་མགོན་མེད་སྐྱབས་མེད་སྦེ་སྦེ་སྲིད་ལས་བྱུང་ལ་འགྲོ་བ་རྟག་ཏུ་མོ་ཟེར། སྲིད་པ་ལས་དང་ཉོན་མོངས་པ་ལས་བྱུང་ཡི་གི་འགྲོ་བ་སེམས་ཅན་ང་བཅས་ར་ཆ་ཁྱབ་ཨིན་པས། ཨ་ནི་ཆ་ཁྱབ་རྟག་ཏུ་རྨོངས་པ་ཨིན་ཟེར། ལས་འབྲས་ཀྱི་ཆོས་ལུ་རྨོངས། དེ་ཁོ་ན་ཉིད་གནས་ལུགས་ཀྱི་དོན་ཧ་མ་གོ་སྦེ་སྦེ་ད་ཨ་ནཱ་ལུ་ཏེ་ད་བུམ་པ་ཆུ་བོའི་བུང་བ་འཁོར་བ་བཞིན་ཟེར། ད་ཨ་ནི་སྦེ་འཁོར་སྡོད་དགོ། དེ་སྦེ་འབད་ནི་དེ་གིས་ང་བཅས་ར་སྲིད་པ་གསུམ་ནང་ལུ་སྐྱེ་བ་ལེན་ཆ་སྟེ་འབད་ས་ཅིག་རུང་ད་མི་ཡི་ལུས་རྟེན་ཅིག་ཐོབ་ཡོད་ཟེར་འབད་ས་ཅིག་རུང་དེ་རྟག་པ་བརྟན་པ་ཅིག་མེད། དེ་ལས་ཨ་ནི་བཟུམ་གྱི་སྡུག་བསྔལ་མྱོང་དགོ། དེ་སྦེ་འབད་ནི་དེ་གིས་སྡུག་བསྔལ་མེད་པའི་ས་གོ། ཏེ་དེ་ལས་འགྱུར་ནི་མེད་པའི་གི་ས་གོ། ཞི་བ་མྱ་ངན་ལས་འདས་པ་ཟེར་སངས་རྒྱས་ཀྱི་གོ་འཕང་འདི་ཨིན། ཨ་ནི་སངས་རྒྱས་གོ་འཕང་འདི་ཐོབ་པའི་གི་ཐབས་ལེ་ཤ་ཅིག་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་སྦེ་ཡོད། དེ་སྦེ་འབད་ནི་དེ་གིས་ང་བཅས་ར་ཆ་ཁྱབ་ཀྱིས་ཏེ་གང་ཤེས་ཅིག་གང་ལ་གང་འཚམ་ཅིག་རང་གི་ནུས་ཚོད་དང་བསྟུན་ཏེ་སྦེ་དགེ་བའི་གི་ལཱ་ཅིག་ཏེ་གྲུབ་འབྲས་བཏོན་ཏེ་སྦེ་དད་པ་དང་མོས་གུས་ཀྱི་ཐོག་ལས་སྐྱེས། དད་པ་དང་མོས་གུས་ཀྱི་ཐོག་ལས་སྒྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ཨ་ནི་མི་ལུས་དོན་དང་མི་ལྡན་པ་ཟེར། མི་ལུས་སྟོང་ལོག་ཟེར། ཏེ་ད་གསེར་གྱི་གླིང་ནང་ལུ་སོང་ཞིནམ་ལས་གསེར་སྤར་རི་གང་ར་འབག་མ་ཚུགསཔ་བཟུམ་ཅིག་སྦེ་ཏེ་ང་བཅས་ར་གིས་དོན་དག་ག་ནི་མེདཔ་ཅིག་ཆོས་ལྡན་གྱི་ཡུལ་ནང་ལུ་མ་སྐྱེཝ་བཟུམ་སྦེ་ཏེ་ཆོས་མེད་པའི་གི་ས་གོ་ནང་ལུ་སྐྱེ་དགོཔ་བཟུམ་དང་ཅོག་ར་འཐདཔ་སྦེ་ཏེ་འཆི་ཁ་དྲག་ན་འཐབ་མོ་ཆེ་ཉེན་འདུག་ཟེར། ཏེ་དེ་ལས་ཤི་རནམ་ད་ལུ་ཏེ་བློ་འགྱོད་པ་དོ་ཅིག་སྐྱེས་སྦེ་ཏེ་ད་མ་ཎི་བཛྲ་གུ་རུ་ཏེ་ད་ག་ཅི་ཏེ་བགྱང་མ་ཚུགས། ག་ཅི་བསག་མ་ཚུགས། དགེ་བའི་ལཱ་ཅིག་ག་ནི་འབད་མ་ཚུགས་པའི་སྒང་ལས་རང་གི་བྱང་ཁོག་གུ་རང་གིས་ལགཔ་བརྡུང་སྟེ་སྦེ་ཝའི་ད་ང་ད་རེས་ལས་ཏེ་འགྱོཝ་ཨིན་པས། ད་རེས་ལས་ཏེ་ད་ཤིཝ་ཨིན་པས། ད་ང་ད་རེས་ཚུན་ཚོད་ནང་འཁོད་ང་གིས་དགེ་བའི་ལཱ་ཅིག་ག་ནི་འབད་མ་ཚུགས། ད་རེས་ཚུན་ཚོད་ནང་འཁོད་ང་གིས་མི་དགེ་བའི་ལཱ་ཅིག་ར་འབད་སྡོད་ད་ཡི་ཟེར། ཨ་ནཱ་ལུ་རྐྱངམ་ཅིག་ཏེ་ཤི་ནི་ཨིན་ཟེར་དེ་སྦེ་གསུངམ་ཨིན་པས་ཟེར་ཞུ་ནི། དེ་སྦེ་འབད་ནི་འདི་གིས་ད་ལྟོ་ང་བཅས་ར་གིས་ཏེ་ཆོས་སྒྲུབ་པའི་གི་སྐབས་ཆོས་སྒྲུབ་པའི་གི་དུས་ཚོད་བླ་མ་དགེ་བའི་བཤེས་གཉེན་ཚུ་ལེ་ཤ་ཅིག་ར་བཞུགས། ཏེ་དེ་ལས་ཆོས་ཀྱི་དོན་དག་ཚུ་ཡང་རང་གིས་གང་ལ་གང་འཚམ་ཅིག་ཧ་གོ་སྦེ་འབད་བའི་སྐབས་སུ་ལུ་ཨ་ནཱ་ལུ་ཨ་ཙི་ཅིག་རྩ་འགེངས་ཏེ་སྦེ་ཏེ་རང་གིས་སྒྲུབ་འདྲཝ་ཅིག་འབད་བ་ཅིན་ད་ཨ་ནི་རང་ཤི་རནམ་ད་ལུ་ཏེ་ལགཔ་བྱང་ཁོག་གུ་རྐྱབ་ཞིནམ་སྦེ་ཏེ་འགྱོད་པ་དོ་ཅིག་སྐྱེས་སྦེ་དེ་སྦེ་ཏེ་དེ་ལས་འགྱོ་མི་དགོ་ཟེར། དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ཨ་ནི་ཏེ་འགྱོད་པ་མ་སྐྱེཝ་ཅིག་ད་ང་རའི་གི་མི་ཚེ་འདི་ནང་ལུ་ང་གིས་དགེ་བའི་ལཱ་ཅིག་འབད། ཏེ་སྡིག་པའི་གི་ལཱ་ཡང་ང་གིས་ཏེ་ད་ག་དེ་ཅིག་སྤང་ཚུགས་སྤང་ཅི། ད་ངན་སོང་གསུམ་ནང་ལུ་འདི་སྐྱེ་མ་དགོཔ་ཅིག་འོང་ཟེར་མནོ་སྟེ་སྦེ་ཏེ་དེ་ལས་ཨ་ནི་བཟུམ་གྱི་ཏེ་བློ་འགྱོད་མེདཔ་ཅིག་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་སྒྲུབ་ནི་འདི་ང་བཅས་ར་ཆ་ཁྱབ་ཀྱིས་འབད་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། དེ་སྦེ་འབད་ནི་འདི་གིས་ང་བཅས་ར་ཨ་ནི་བཟུམ་གྱི་རྣམ་ཐར་ཚུ་ལས་བརྟེན་ཏེ་སྦེ་ཏེ་རང་གི་རྒྱུད་ལུ་དད་པ་དང་མོས་གུས་ཡིད་ཆེས་འདི་ཚུ་སྐྱེས་སྦེ་ཏེ་ག་ར་གིས་དམ་པའི་ཆོས་ལུ་བརྩོན་གནང་ཟེར་ཏེ་ཞུ་ནི་ཨིན་ཟེར་ཞུ་དོ་ལགས།